ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་དེ་ལས་ད་ཉིནམ་གཅིག་འབདཝ་ད་ལུ་ཟེར་ཨིན་པས་ལགས། ད་ནཱ་ལས་མར་འདི་ཚུ་ཏེ་ཡར་ལས་ཞུ་དོ་བཟུམ་སྦེ་ག་ར་གཤགས་པའི་གི་ལོ་རྒྱུས་ཨིན་མས་པ། ད་ཨ་ནི་འབདཝ་ད་ལུ་ད་ཉིནམ་གཅིག་འབདཝ་ད་ལུ་ཏེ་འབྲུག་གི་ཟླ་བ་ཚེས་25། ད་ཨ་ནི་གི་དུས་ཚོད་འདི་ནང་ལུ་དེ་ལས་ཉིམ་རིའི་རྩེ་ལས་ཤརཝ་དང་གཅིག་ཁར་སྦེ་ཏེ་ད་བྱ་མཁར་ཟེར་མི་འདི་ནང་ལུ་ཤེས་བྱ་མི་གི་གཟིམ་ཅུང་ཨིན་མས་མེན་ན་སྨོ་ལགས། ཨ་ནི་ནང་ལུ་ཏེ་ད་ཨ་ནི་གནས་ཆུང་མགྲོན་གཉེར་འདི་ཨ་ནཱ་ལུ་བཞུགས་མས་པ། ད་ཨ་ནི་ནང་ལུ་ཏེ་རྗེ་བཙུན་སྒྲོལ་མ་འདི་དངོས་སུ་སྦེ་བྱོན་མི་ལོ་རྒྱུས་དང་ཕུ་རྒྱ་གར་ནང་ཡང་འདུག། བོད་ལུ་ཡང་ལོ་རྒྱུས་ལེ་ཤ་ཡོད། ཨ་ནི་བཟུམ་སྦེ་ད་རྗེ་བཙུན་ཨ་ནི་བྱ་མཁར་འདི་ནང་ལུ་ཏེ་ཨ་རྟག་དང་མ་འདྲ་བའི་གི་དེ་ལས་འཇའ་ཟེརཝ་ཅིག་སྤུབས་ཏེ་གི་སྦེ་ད་ཨ་ནི་སྦེ་འདུག་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་རྒྱལཔོ་གེ་སར་འདི་གིས་གཟིགསཔ་ད་ལུ་ཡ་ད་འབདན་གནས་ཆུང་མགྲོན་གཉེར་འདི་ཞིང་ལུ་བྱོན་ནི་གི་རྟགས་མཚན་ཅིག་ཨིན་པས་ཟེར་ཐུགས་བཞེད་གནང་སྦེ་ཏེ་ཕོ་བྲང་བསམ་འགྲུབ་སྟག་རྩེ་ནང་ལས་ཏེ་ཤུལ་ལས་ར་ཁོ་རའི་གི་མཚམས་ཀྱི་བུ་ག་འདི་ཚུ་བཏང་སྦེ་ཏེ་བྱ་མཁར་ནང་ལུ་གནས་ཆུང་མགྲོན་གཉེར་བཞུགས་ས་ལུ་བྱོན་ཡི་ཟེར་ཨིན་པས། ད་ཨ་ནི་གི་བྱོནམ་ད་ལུ་དེ་ལས་རྗེ་བཙུན་སྒྲོལ་མ་འདི་ཏེ་སྐུ་དངོས་སྦེ་ཏེ་ཕར་ལུ་བྱོན་ཏེ་བཞུགས་ནུག་ཟེར་ཨིན་པས། ཏེ་དེ་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་དང་རྒྱལཔོ་གེ་སར་གཉིསཔོ་འདི་ང་བཅས་མི་དང་མི་ཁ་སླབ་དོ་བཟུམ་སྦེ་ཏེ་ད་ཕར་དང་ཚུར་ལོ་རྒྱུས་འདི་ཚུ་སླབ་གསུང་གྲོས་འདི་ཚུ་གནང་སྦེ་ད་ཨ་ནི་བཞུགས་པའི་གི་བར་ན་ཀོ་ལས་ར་ཏེ་གནས་ཆུང་མགྲོན་གཉེར་འདི་ཏེ་སྐུ་ལས་འོད་ཟེར་འཕྲོས་སྦེ་འབད་ཞིནམ་ཨ་ནི་དང་སྐུ་ལས་འོད་ཟེར་འཕྲོས་པ་དང་དེ་ལས་སྟབས་གཅིག་སྦེ་འབད་ཞིནམ་ཏེ་གནས་ཆུང་མགྲོན་གཉེར་འདི་ཏེ་མ་འོངས་པ་ནང་ལུ་བསྟན་པ་དང་སེམས་ཅན་དེ་ལས་ཏེ་བོད་ཁམས་བདེ་བའི་གི་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ་སྦེ་འབད་ཞིནམ་ཏེ་རྗེ་བཙུན་སྒྲོལ་མ་དང་གཉིས་སུ་མེད་པ་སྦེ་ཏེ་རྗེ་བཙུན་སྒྲོལ་མའི་གི་ཐུགས་ཀ་ལུ་ཏེ་ཕར་ཐིམ་སྟེ་ཡར་སོ་ཡི་ཟེར་ཨིན་པས་ལགས། གནས་ཆུང་མགྲོན་གཉེར་འདི། ད་དེ་གི་སྐབས་ལུ་དེ་ལས་ཏེ་ལྷག་འཕྲོ་ར་ཟེར་རུང་ར་ཏེ་མོ་གི་དེ་ལས་ཏེ་སྐྱ་དང་སེན་མོ་ཟེར་དབུ་སྐྲ་དང་སེན་མོ་འདི་ཚུ་ཏེ་ཨ་ནི་སྦེ་བཞག་ནུག་ཟེར་ཨིན་པས་ལགས། མལ་ཆ་གི་ནང་ན། ད་ཨ་ནི་འདི་ཚུ་ཏེ་ལོག་སྟེ་གི་སྦེ་ཏེ་ཨ་ནི་གི་སྐབས་ལུ་ཏེ་རྒྱལཔོ་གེ་སར་འདི་གིས་ཞག་བདུན་གྱི་ནང་འཁོད་ལུ་ཏེ་ག་ལུ་ཡང་མ་སླབ་པར་སྦེ་བཅད་རྒྱ་བསྡམས་ཟེར་ཏེ་སྲུང་རྒྱ་བསྡམས་ཏེ་གི་སྦེ་ག་ལུ་ཡང་སླབ་ཐབས་མི་ཆོག་ཟེར། གནས་ཆུང་མགྲོན་གཉེར་འདི་ཞིང་ཁམས་བྱོནམ་ཨིནམ་ག་གིས་ཡང་མ་ཤེས་པས། ད་ཨ་ནི་སྦེ་བཞག་སྦེ་ཞག་བདུན་གྱི་རྒྱབ་ཁ་ལས་ད་གླིང་གི་བླ་མ་དང་དེ་ལས་བཀའ་བློན་འདན་མ་ཨ་ནི་ཆ་ཁྱབ་ཀྱིས་ཏེ་ན་བཟའ་དང་སེན་མོ་འདི་ཚུ་ནང་ན་བཙུགས་སྦེ་ཏེ་སྐུ་གདུང་མཆོད་རྟེན་འདི་ཚུ་ད་ཨ་ནི་སྦེ་བཞེངས། ཏེ་རབ་གནས་འདི་ཚུ་ཨ་ནི་སྦེ་ཕུལ་སྦེ་འབད་ཡི་ཟེར་ཨིན་པས་ལགས། ད་ཨ་ནི་གི་དེ་ལས་ཏེ་གནས་ཆུང་མགྲོན་གཉེར་གླིང་གི་དེ་ལས་ཏེ་མཁའ་འགྲོ་མ་བུམོ་གི་ཚུལ་སྦེ་བྱོན་མི་གནས་ཆུང་མགྲོན་གཉེར་འདི་དག་པའི་ཞིང་ཁམས་ལུ་བྱོན་མས། ད་ལས་དེ་གི་ཤུལ་བདའ་སྟེ་གི་སྦེ་སྲས་ལྷ་གི་བུམོ་ལུ་འདི་དེ་ལས་ཨ་ནི་སྦེ་དེ་ལས་ཏེ་དག་པའི་ཞིང་ཁམས་ནང་ལུ་དེ་ལས་ཏེ་བྱོན་མི་གི་ལོ་རྒྱུས་ཨིན་པས་ལགས། དེ་ལས་ཏེ་དེ་གི་ཤུལ་བདའ་སྟེ་གི་སྦེ་ཏེ་ལོ་དག་པ་ཅིག་འགྱོཝ་ད་ལུ་དོ་རུང་ད་ཨ་ནི་ཨ་ཁུ་སྤྱི་དཔོན་གྱི་བུམོ་ཅིག་ཡོདཔ་སྨོ་ཤིག་ལགས། སྲསམོ་ད་ཨ་ནི་ཨ་ཁུ་སྤྱི་དཔོན་གཤགསཔ་ད་ཡོད་མི་འདི། ད་མོ་ཡང་ཞིང་ཁམས་ལུ་བྱོན་ནི་གི་ཏེ་ལོ་རྒྱུས་འདི་ཚུ་འབད། དེ་ལས་ཏེ་མོ་ཡང་རྟགས་དང་མཚན་མ་དང་བཅས་པ་སྦེ་ཞིང་ཁམས་ལུ་བྱོན་མི་གི་ལོ་རྒྱུས་ཨིན་པས། ད་འདི་ཚུ་ནཱ་ལས་མར་ཏེ་ཞུ་མི་དགོ་པས། ད་ཅོག་ར་གཅིག་སྦེ་ད་ཨ་ནི་མོ་ཡང་ཞིང་ཁམས་ལུ་བྱོན་ཚར་བའི་གི་ཤུལ་མ་ལུ་ད་དེ་ལས་ཏེ་ཧེ་མ་ཧེ་མ་ཨ་ཁུ་སྤྱི་དཔོན་གཤགས་པའི་སྐབས་ཀྱི་བསྟུན་གྲོས་བཟུམ་སྦེ་དེ་ལས་སྤྱི་དཔོན་ཁོ་རའི་གི་དེ་ལས་ཏེ་སྲསམོ་ཅིག་འདུག་པ་སྨོ་ལགས། ཨ་ནི་དང་ཁོ་གི་རྨགཔ་ཇོ་བོ་ཀུན་དགའ་རྒྱལ་མཚན། ད་ཨ་ནི་གཉིས་དེ་ལས་ཏེ་སྤྱི་དཔོན་གྱི་རྫོང་འདི་ནང་གི་དེ་ལས་ཏེ་རྫོང་དཔོན་བཟུམ་རྒྱལཔོ་བཟུམ་འདི་ཏེ་ཁོང་གཉིས་ཨ་ནི་སྦེ་བསྐོས་ཅི་ཟེར་ཨིན་པས་ལགས། ད་དེ་ལས་ཏེ་ད་དོ་རུང་ཏེ་ད་ནཱ་ལས་མར་སྦེ་ཏེ་ཉིནམ་གཅིག་འབདཝ་ད་ལུ་ད་ཨ་ནི་གེ་སར་རྒྱལཔོ་འདི་ཏེ་ཞིང་ཁམས་ལུ་བྱོན་ནི་གི་དུས་ཚོད་རེ་མེད་མས། ད་མཇུག་ར་ད་ཨ་ནི་འབདཝ་ད་ལུ་ཏེ་ད་ཕོ་བྲང་བསམ་འགྲུབ་སྟག་རྩེ་གི་ནང་ན་ལུ་དེ་ལས་དཔོན་གེ་སར་རྒྱལཔོ་འདི་ད་ཁོ་རའི་གི་སྐུ་དངོས་ཀྱི་དེ་ལས་ཏེ་གདུལ་བྱ་འདི་ཚུ་ཧ་ལམ་ཏེ་རྫོགས་པའི་གི་ལོ་རྒྱུས་ཨིན་པས། ད་ཏེ་དགྲ་བཏུལ་དགོཔ་བཏུལ་ག་ར་འབད་ཚརཝ་ད་ལུ་ཏེ་མཚམས་ནང་ལུ་དེ་ལས་ཏེ་བཞུགས་བཞུགསཔ་ཨིན་ཟེར་ཨིན་པས་ལགས། ད་ཨ་ནི་ནང་ལུ་མཚམས་ལུ་བཞུགས་པའི་གི་སྐབས་ལུ་དེ་ལས་ཏེ་ཁོ་རའི་གི་གཉིསཔོ་ད་ཨ་ནི་གསེར་བུམ་ཟེར་མི་འདི་མ་གཏོགས་ཅིག་ལུ་ གཞན་ག་དེ་ག་དེ་མཇལ་ཁ་མེདཔ་སྦེ་དེ་ལས་ད་ཨ་ནི་སྦེ་ལོ་ངོ་གསུམ་གྱི་རིང་ལོ་གསུམ་ཕྱོགས་གསུམ་བསྡམ་དོ་བཟུམ་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་ད་ཆོས་རྒྱལ་འདི་ཚུ་གི་མཛད་བྱ་ཨིན་པས་པ། དེ་ལས་རང་གི་དབང་ཚད་དང་རང་གི་རྒྱལ་ས་འདི་ཚུ་མར་རང་གི་སྲས་དང་འོག་ལས་མར་འདི་ཚུ་རྩིས་སྤྲོད། ཏེ་རང་ཆོས་སྒྲུབ་སྦེ་སྡོད་ནི་འདི་ཨ་ནི་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་ཨིན་པས། ད་ཨ་ནི་སྦེ་གེ་སར་རྒྱལཔོ་འདི་ད་ཨ་ནི་སྦེ་ལོ་གསུམ་དེ་ཅིག་དེ་ལས་ཏེ་མཚམས་ད་ལུ་ད་དེ་ལས་ཏེ་མཚམས་གྲོལ་ཞིནམ་ལས་འབད་ཞིནམ་སྤྱིར་བཏང་གི་གླིང་གི་མི་སེར་ག་ར་ལུ་མཇལ་ཁ་གནང་ཡི་ཟེར་ཨིན་པས་ལགས། ད་དེ་གི་ནང་དོན་ཉིད་ལས་ད་གླིང་ལུ་གི་སྲས་ཆུང་ཀུ་དེ་ད་དཔའ་བརྟུལ་ཧེ་མ་གི་རྒས་ཤོས་འདི་ཚུ་ག་ར་གཤགས་པའི་སྒང་ལས་ད་སྲས་འདི་ཚུ་ཨིན་པས། ད་ཨ་ནི་འདི་ཚུ་ལས་ཏེ་ག་ར་ཉིནམ་གཅིག་སྐུ་མདུན་ལུ་འབོ་ཞིནམ་ལས་དེ་ལས་ཏེ་བསྐུལ་བྱ་དེ་ལས་ཏེ་བཀའ་བཀོད་ལམ་སྟོན་བསླབ་བྱ་རྒྱལ་ཁབ་ག་དེ་སྦེ་སྐྱོང་དགོཔ་ཨིན་ན། མི་སེར་གྱི་སྐྱིད་སྡུག་ག་དེ་སྦེ་གཟིགས་དགོཔ་ཨིན་ན། རྒྱལ་ཁབ་ཡར་རྒྱས་ག་དེ་སྦེ་གཏང་དགོཔ་ཨིན་ན། འབངས་མི་སེར་ག་དེ་སྦེ་སྐྱོང་དགོཔ་ཨིན་ན། ཆོས་སངས་རྒྱས་ཀྱི་བསྟན་པ་ག་དེ་སྦེ་ཡར་རྒྱས་གཏང་དགོཔ་ཨིན་ན། མདོར་བསྡུ་བ་ཅིན་རྒྱལ་ཁབ་ཀྱི་ཆབ་སྲིད་དང་ཏེ་རྒྱལ་ཁབ་ཀྱི་བསྟན་སྲིད་དང་རྒྱལ་ཁབ་ཀྱི་ཆོས་སྲིད་ཨ་ནི་འདི་ཚུ་ག་དེ་སྦེ་སྐྱོང་དགོཔ་ཨིན་ན་གི་དེ་ལས་ཏེ་བསླབ་བྱ་འདི་ཚུ་བཟུམ་སྦེ་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་བསླབ་སྟོན། དེ་ལས་དེ་དང་བསྟུན་ཏེ་སྦེ་ད་རེས་ནངས་པ་བཟུམ་ཅིག་འབད་བ་ཅིན་དེ་ལས་ཏེ་སློབ་སྦྱོང་བཟུམ་ཨིན་པས་ལགས། ཨ་ནི་རྒྱལ་ཁབ་སྐྱོང་ཐངས་ཀྱི་དེ་ལས་ཏེ་བཀའ་བཀོད་ཞལ་བཀོད་བསླབ་བྱ་འདི་ཚུ་དེ་ལས་ཨ་ནི་སྦེ་ཟླཝ་གཅིག་དེ་ཅིག་གི་ནང་འཁོད་ལུ་ད་ཨ་ནི་སྦེ་གནང་ཡི་ཟེར་མས། ཟླཝ་གཅིག་གིས་མི་སྡོད་ལགས། ཟླཝ་དག་པ་ཅིག་གི་ཚུན་ཚོད་ནང་འཁོད་ལུ་ཨ་ནི་འདི་ཚུ་རེ་རེ་བཞིན་དུ་མ་བཏུབ་བཏུབ་སྦེ་ད་ཨ་ནི་སྦེ་སྟོན་གནང་ཚར་བའི་གི་མཐའ་མ་ལུ་ད་ཆོ་འཕྲུལ་ཟླ་བ་ཟེར་བ་ཅིན་ཟླཝ་དང་པ་འདི་མས་སྨོ་ཤིག་ལགས། ཨ་ནི་ཆོ་འཕྲུལ་ཟླ་བའི་གི་དེ་ལས་ཏེ་ཡར་ཚེས་ལུ་ད་དེ་ལས་ཏེ་ད་གེ་སར་ཞིང་དུ་ཕེབས་ནི་གི་ཟླ་མཚན་ལུ་ནམ་མཁའ་གཡུ་ཡི་ཕོ་བྲང་ཟེར་སླབ་དོ་བཟུམ་སྦེ་མས། ད་ཨ་ནི་ནང་ལས་རིག་འཛིན་དཔའ་བོ་མཁའ་འགྲོ་རྒྱ་མཚོ་དང་བཅས་པ་སྦེ་ཏེ་བསུ་བ་ལུ་བྱོན་ཡི་ཟེར་སླབ་མས། ད་རྒྱལཔོ་གེ་སར་ཁྱོད་དག་པའི་ཞིང་ཁམས་ལུ་བྱོན་མི་གི་དེ་ལས་ཏེ་དུས་ཚོད་རན་མི་ཨིན་ཟེར། ཏེ་ཨ་ནི་ཚུ་གིས་དཔའ་བོ་དང་མཁའ་འགྲོ་མ་འདི་ཚུ་གིས་དེ་ལས་ཏེ་དྲན་སྐུལ་ང་བཅས་ར་བཟུམ་ཅིག་འབད་བ་ཅིན་བརྡ་སྐུལ་ཕུལཝ་ད་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ད་གླིང་འདི་ཚུ་གི་རྐུབ་རྐུབ་འདི་ཚུ་ཧ་གོ་གོ་མི་འདི་ཚུ་འབོ་སྦེ་འབད་ཞིནམ་ད་ང་ཞིང་ཁམས་ལུ་འགྱོ་ནི་ཨིན། ཞིང་ཁམས་ལུ་འགྱོ་ནི་ཨིན་ཟེར་མི་གི་ཏེ་ལོ་རྒྱུས་འདི་ད་ཨ་ནི་སྦེ་གསུངམ་ཙམ་ཅིག་གིས་ར་བཤདཔ་ཙམ་ཅིག་གིས་ར་དེ་ནང་འཛོམས་མི་ཚུ་ག་ར་དོན་ཧིང་ཐོན་འགྱོ་དོ་བཟུམ་དང་དོན་ཧིང་འགག་འགྱོ་དོ་བཟུམ་གྱི་ཟུག་རྐྱབ་སྟེ་གི་སྦེ་སྡུག་བསྔལ་སེམས་ལུ་ཚ་གྱང་ད་ཨ་ནི་སྦེ་ཕོག་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་ང་བཅས་ར་བླམ་སྦོམ་འདི་ཚུ་ལུ་དེ་ལས་ཏེ་ཨ་ནི་གཤགས་རནམ་ད་ལུ་དེ་ལས་ང་བཅས་ར་སྐུ་གསུང་ཐུགས་རྟེན་མཎྜལ་ཕུལ། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ར་བརྟན་བཞུགས་འདི་ཚུ་ཕུལ་ཨ་ནི་སྦེ་འབད་ནི་འདུག་པ་སྨོ་ལགས། ད་ཨ་ནི་འདི་ཚུ་ཕུལ་དགོ་མི་འདི་དེ་ལས་ཏེ་བླམ་འདི་ཚུ་ང་བཅས་ར་གི་འཛམ་བུ་གླིང་ནང་ལུ་སྐུ་ཚེ་ཞབས་པད་བརྟན་གྱི་བཞུགས་ནི་གི་དོན་དག་ལུ་ཨིན་མས་པ། མཁའ་འགྲོམ་འདི་ཚུ་གིས་ཞུ་བ་འོངམ་ད་ལུ་མཁའ་འགྲོམ་འདི་ཚུ་ལུ་ནཱ་ཨ་ཙི་ཙི་བཞུགས་གནང་བཞག་གནང་ང་བཅས་ཀྱི་དོན་དག་ལུ་ཟེར། ཨ་ནི་བཟུམ་གྱི་འབད་དོ་བཟུམ་སྦེ་དེ་ལས་ཏེ་ད་འཇིག་རྟེན་ནང་ལུ་ཡུན་རིངམོ་སྦེ་བཞུགས་དགོ་པའི་གི་དེ་ལས་ཏེ་ཞུ་བ་གསོལ་འདེབས་འདི་ཚུ་ཏེ་ཨ་ནི་སྦེ་ཏེ་ཕུལ་ནི་གི་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྦེ་སྡོད་པའི་སྐབས་ལུ་ཏེ་ག་ར་གིས་བཅུད་བསྡུ་སྟེ་གི་སྦེ་འབད་ཞིནམ་ད་བཀའ་བློན་འདན་མ་བྱང་ཁྲ་འདི་ལུ་ད་ཚ་ཞང་ཟེར་སླབ་མས། ཨ་ནི་ཁོ་གིས་ཏེ་གསོལ་འདེབས་འདི་དེ་ལས་ཏེ་དག་པའི་ཞིང་ཁམས་ལུ་མ་བྱོན་ནི་སྦེ་ཞུ་བ་གསོལ་འདེབས་འདི་ཁོ་གིས་ཕུལ་བ་ཅིན་འོས་འབབ་འདུག་ཟེར། གསན་པ་ཅིན་ཁོ་གིས་ཕུལ་རུང་གསན་འོང་། དེ་ལས་མ་གསན་པ་ཅིན་ད་ག་དེ་སྦེ་གཞན་གྱིས་ཕུལ་རུང་ད་མི་གསན་འོང་ཟེར། ད་དེ་ལས་ཏེ་ད་འོས་འབབ་སྦེ་ཏེ་ཁོ་ལུ་འདུག་ཟེར། ད་དེ་མེན་ག་གིས་ཞུ་རུང་ཏེ་རྒྱལཔོ་གེ་སར་གྱིས་གསན་ར་མི་བཏུབ་འོང་ཟེར། ད་བཀའ་བློན་འདན་མ་བྱང་ཁྲ་འདི་ལོ་ཡང་གནམ་མེད་ས་མེད་རྒས་ཤོས་ཨིན་པས། གེ་སར་རྒྱལཔོ་ཁོ་རའི་གི་ཡོད་ན་མེད་ན་ཨིན་པས། ཁོ་རའི་གི་སྐུ་མཆེད་ཕོ་བ། ཨ་ནི་འདི་ཚུ་གིས་ཨ་ནི་འབད་ནི་འདི་གིས་ཏེ་ཁོ་གིས་ཞུ་བ་ཅིན་དྲག་འོང་ཟེར་འབདཝ་ད་ལུ་ད་དེ་ལས་ཏེ་ཁོ་གིས་དེ་ལས་ཏེ་ད་ཏེ་ཉིནམ་ཅིག་འབདཝ་ད་ལུ་དེ་ལས་ཏེ་སྐུ་མདུན་ལུ་བཅར། དེ་ལས་ཏེ་འབུལ་བ་ཕྱག་མཇལ་འདི་ཚུ་ཨིན་པས་ལགས། མ་བཏུབ་བཏུབ་སྦེ་འབུལ་བ་ཕྱག་མཇལ་ཨ་ཙི་ཙི་སྦེ་མེན་པར་རྒྱ་ཚང་སྦེ་ཨ་ནི་སྦེ་འབད་ཞིནམ་ཏེ་དེ་གི་ཕྱག་མཇལ་གྱི་སྣ་ཁྲིད་ངོ་མ་འདི་གསེར་གྱི་སྒོ་མོ་ཟེར་ཏེ་ཨ་ནི་སྦེ་ཡོད་དོ་མས། ཨ་ནི་གི་བཅུད་ཀྱིས་སྦེ་མཚོན་མི་གི་མཎྜལ་གྱི་ཚུལ་སྦེ་ད་ཨ་ནི་སྦེ་ཕུལ། དེ་ལས་ཏེ་གསོལ་འདེབས་ཀྱི་གླུ་འདི་ད་ཨ་ནི་སྦེ་ཁོ་གིས་ང་ད་ཞུ་བ་དགུ་སྐོར་ཟེར་མི་འདི་ལུ་དྲངས་ཞིནམ་སྦེ་ཏེ་གླུ་འདི་དེ་སྦེ་ཕུལ་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས། ཨ་ལ་ངག་གི་འགུག་ལུགས་རེད་ཟེར། ད་ སྐྱབས་རྟེན་རྒྱལ་བ་རིགས་ལྔའི་མཛོད། མདུན་སོང་རིག་འཛིན་ཕོ་མོ་མཁྱེན་ཟེར། ད་མཁའ་རུ་སངས་རྒྱས་སྟོང་གི་ཚོགས། མགུར་ནག་མ་དང་མཁའ་འགྲོའི་གྲངས་ཟེར། ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་ད་ཀླུ་གི་རྒྱབ་རྟེན་ཨ་ནི་ཞུཝ་ཨིན་པས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཕོ་བྲང་ལྷ་ཡི་གཞལ་མེད་ཀྱི་ཁང་གེ་སར་རྒྱལ་པོའི་སྒོམ་ཁང་བསམ་འགྲུབ་སྟག་རྩེ་ཟེར་མི་འདི་ནང་ཨིན་ཟེར། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཤར་ལུང་རི་དྲུག་ཟེར་མི་གི་ཁོ་རའི་གི་ས་གོ་རྫོང་ཆེན་ཨ་ནི་གི་ནང་ན་ལས་གདན་ཆུ་རི་ལྷ་ཁང་ཟེར་མི་འདི་གི་ཕོ་བྲང་གི་ནང་ན་གི་བཅུད་བཟུམ་ཅིག་ཕོ་བྲང་གི་ནང་ན་གི་དཔོན་ཚ་ཞང་འདན་མ་བསམ་འགྲུབ་ཟེར་མི་འདི་ང་ཨིན་ཟེར། ད་ཀླུ་འདི་ཀླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་གླིང་གི་བཀའ་བློན་འདན་མ་བྱང་ཁྲ་གི་ཞུ་བ་ལན་གཅིག་འདི་ཨིན་སྨ་རེ་ཟེར། ཨ་ནི་ཞུ་བ་ལན་གཅིག་འདི་ཕུལཝ་ཨིན་ཟེར་ཁྱོད་ཀྱིས་གསན་དགོ་ཟེར། ད་རྒྱལཔོ་མི་དབང་རྒྱལཔོ་ཁྱོད་ཟེར་སླབ་མས་ལགས། དེ་བཟུམ་མའི་གི་གསུང་ག་ཅི་སྦེ་ཏེ་བྱོན་དགོཔ་སྨོ་ཟེར། གསུང་དེ་བཟུམ་མ་བྱོན་ཟེར་མ་གསུང་ཟེར། རྒྱལཔོ་གེ་སར་ཁྱོད་ཕྱི་མི་བཟུམ་སྦེ་སྡོད་པའི་ནང་ན་སངས་རྒྱས་ཀྱི་སྤྲུལ་པ་ཨིན་ཟེར། དེ་འབད་ནི་འདི་གིས་སྐྱེ་ཤི་གཉིས་ལུ་ཏེ་རང་དབང་ཐོབ་པའི་གི་སངས་རྒྱས་ཀྱི་སྤྲུལ་པ་ཁྱོད་ངོ་མ་ར་ཨིན། འཁོར་འདས་གཉིས་ལུ་ཐུགས་རྗེས་གཟིགས་ཟེར། ད་ཁྱོད་དེ་སྦེ་སངས་རྒྱས་དེ་ལས་སེམས་ཅན་གྱི་དོན་དག་ལུ་ང་བཅས་གླིང་དཀར་སྟེང་ལུ་མ་བཞུགས་པར་དེ་ལས་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ། དེ་སྦེ་བྱོན་ནི་ཨིན་ཟེར་བ་ཅིན་ཐུགས་བཞེད་དེ་སྦེ་གནང་བ་ཅིན་ང་བཅས་གླིང་དཀར་སྟོད་ཀྱི་ས་ཆ་ལུ་ཏེ་གནམ་མེད་ས་མེད་སྟབས་མ་བདེཝ་དང་དེ་ཚུ་བྱུང་ཟེར། ད་དཔའ་བརྟུལ་རྒན་ཤོས་དཔའ་བརྟུལ་ཡོད་ན་མེད་ན་རྒན་ཤོས་དེ་ཚུ་ག་ར་ཏེ་དག་པའི་ཞིང་ཁམས་ལུ་བྱོན། ཞིང་ལུ་དེ་སྦེ་གཤེགས་ཚར་ཏེ་གི་སྦེ་ཏེ་མེདཔ་ཡར་སོ་ཡི་ཟེར་སླབ་མས་ལགས། ད་ལྟོ་སྲས་དེ་ཚུ་གིས་ད་ལྟོ་ལུ་ང་བཅས་ར་ཆུང་ཀུ་སྦེ་མི་བཟུམ་ཅིག་འབད་བ་ཅིན་ད་ལྟོ་མར་ལས་མེ་སྟག་བཟུམ་ཅིག་སྦེ་ཨ་ནི་བཟུམ་སྦེ་ཆུང་ཀུ་ཆུང་ཀུ་ཅིག་སྦེ་ཏེ་ད་ལྟོ་ཁོང་ཕོཝ་འཇག་མ་ཚུགས། ད་ཨ་ནི་སྦེ་ལུས་ཡོད་ཟེར། ད་ང་ཤི་དགོ་མི་འདི་ང་ཨིན་ཟེར། དེ་ཤི་ནི་མེད་པར་འཆི་བདག་གཤིན་རྗེ་འདི་གིས་འཁྱིད་དགོ་མི་འདི་ང་མི་རྒན་ཟེར། རོ་རྒསཔ་ཟེར་སླབ་དོ་བཟུམ་སྦེ་རྫོང་ཁ་ནང་ལུ་མི་རྒསཔ་ང་ཨིན་ཟེར། ང་ནི་ཤི་མ་བཏུབ་པར་ད་ཨ་ནི་སྦེ་ཏེ་ལུས་ཏེ་གི་སྦེ་ཡོད་ཟེར། ད་ཨ་ནི་བཟུམ་སྦེ་ཁྱོད་བཞུགས་དགོ་ཟེར་ལོ་རྒྱུས་མས་ལགས། ད་ནཱ་ལས་མར་དཔེ་ལེ་ཤ་བཞག་མས་ལགས། ཆུ་ཤིང་ཉི་མ་རྒྱལ་མཆོག་རྗེ། དམར་སེར་ལ་རྒྱབ་བྱོན་གྱུར་ན། བེའུ་ནམ་མིན་པ་སུ་ཡིས་བསད་ཟེར། ད་རྒྱལཔོ་ཉིམ་བཟུམ་ཟླཝ་བཟུམ་ཁྱོད་འཛམ་བུ་གླིང་གི་རྒྱན་ཆ་མུན་པ་བསལ་ཏེ་གི་སྦེ་མ་བཞུགས་པར་ཏེ་ལ་ཡི་རྒྱབ་ཁར་འཛུལ་སོང་པ་ཅིན་འཛམ་བུ་གླིང་གི་མུན་པ་བོད་ཀྱི་མུན་པ་འདི་ག་གིས་བསལ་ནི་སྨོ་ཟེར། ཨ་ནི་བཟུམ་སྦེ་དེ་འབད་ནི་འདི་གིས་ཉི་ཟླ་གཉིས་འཛམ་གླིང་གི་རྒྱན་ཆ་སྦེ་ནམ་མཁའི་སྦུག་ལུ་ཤར་དོ་བཟུམ་སྦེ་ཁྱོད་འཛམ་གླིང་གི་མུན་པ་བསལ་གླིང་གི་མུན་པ་སྐྱིད་སྡུག་བསལ་ནི་གི་དོན་དག་ལུ་ཏེ་དེ་སྦེ་བཞུགས་དགོ་ཟེར། ད་ཨ་ནི་བཟུམ་སྦེ་དཔེ་གི་ཐོག་ལས་སྦེ་ཞུཝ་མས། དོ་རུང་དེ་བཟུམ་སྦེ་ད་ཁྱོད་རྒྱལཔོ་གེ་སར་ཁྱོད་ང་བཅས་རའི་གླིང་གི་མིག་ཏོ་བཟུམ་ཅིག་ཨིན་ཟེར་སླབ་མས། ང་བཅས་གླིང་གི་མིག་ཏོ་ཟེར་རུང་ཨ་ནི་ཁྱོད་བཟུམ་ཅིག་ར་ཨིན་ཟེར་སླབ་མས་ལགས། ང་བཅས་མིག་ཏོ་བཟུམ་གྱི་དཔྱལ་བའི་གི་སྦུག་གི་མིག་ཏོ་བཟུམ་འདི་ཁྱོད་ཨིན་ཟེར། ཁྱོད་མ་བཞུགས་པར་ཁྱོད་ཡར་སོང་པ་ཅིན་མིག་ཏོ་མེད་པ་ཅིན་དེ་ལས་ཏེ་ལོང་བ་དེ་ལས་ཏེ་ལམ་མི་མཐོང་ཟེར་མས། ཨ་ནི་བཟུམ་སྦེ་ཁྱོད་མེད་པ་ཅིན་ང་བཅས་མིག་ཏོ་བཟུམ་ཅིག་ར་ཨིན། ཏེ་ང་བཅས་ཀྱི་སྐྱིད་སྡུག་སྟབས་བདེཝ་མ་བདེཝ་འདི་ག་གིས་བསལ་ནི། ལོང་བ་གི་སྣ་ཁྲིད་འདི་ག་གིས་འབད་ནི་ཨིན་ཟེར། ད་ཁྱོད་འཛམ་བུ་གླིང་གི་སེམས་ཅན་འདི་ཚུ་བཀོ་བཞག་སྦེ་དག་པའི་ཞིང་ཁམས་ལུ་དེ་ལས་ཏེ་བྱོན་ནི་ཨིན་ཟེར་བ་ཅིན་སྐྱབས་མེད་མགོན་མེད་ད་ཨ་ནི་བཟུམ་གྱི་སེམས་ཅན་འདི་ཚུ་ལུ་ག་གིས་སྐྱབས་ནི་སྨོ། ག་གིས་མགོན་མཛད་ནི་སྨོ་ཟེར། ད་ཁྱོད་ང་བཅས་རྗེ་འགྲོ་བའི་མགོན་པོ་ཉི་མ་བཟུམ་ཅིག་ཨིན་ཟེར་སླབ་མས་ལགས། ཁྱོད་ཕུང་པོ་ལྷག་མ་མེད་པའི་དབྱིངས་སུ་ཟེར་མྱ་ངན་ལས་འདས་ཡར་སོང་པ་ཅིན་ད་ཁྱོད་ང་བཅས་ཀྱི་རྐངམ་བཟུམ་ཅིག་ཨིན་ཟེར་སླབ་མས། ཁྱོད་ཆ་ཁྱབ་ཁྱོད་ང་བཅས་ཀྱི་འཛམ་བུ་གླིང་གི་མི་འདི་ཚུ་གི་རྐངམ་བཟུམ་ཅིག་ཨིན་ཟེར་སླབ་མས། ད་ཨ་ནི་འཛམ་བུ་གླིང་གི་མི་འདི་ལུ་རྐངམ་མེད་པ་ཅིན་དེ་ལས་ལམ་འགྱོ་མ་ཚུགས་པར་ད་ཨ་ནི་སྦེ་ལུས་པས་ཟེར་མས། ད་ཨ་ནི་བཟུམ་སྦེ་ཏེ་ང་བཅས་རྐངམ་མེད་པའི་མི་བཞག་དོ་བཟུམ་སྦེ་ཏེ་ཁྱོད་ཨ་ནི་སྦེ་བྱོན་སོང་པ་ཅིན་ཏེ་ང་བཅས་ཀྱི་སྐྱིད་སྡུག་འདི་ག་གིས་བསལ་ནི་སྨོ་ཟེར་སླབ་མས་ལགས། ད་དེ་བཟུམ་སྦེ་ཁྱོད་ང་བཅས་ཀྱི་ཚེ་འདི་གཅིག་གི་གཉེན་གྲོགས་བཟུམ་ཅིག་ཨིན་ཟེར་སླབ་མས། གཏན་གྲོགས་བཟུམ་ཅིག་ཨིན་ཟེར་མས། ཏེ་དེ་ཁྱོད་དེ་སྦེ་བྱོན་སོང་པ་ཅིན་ང་བཅས་མི་ཚེ་གཅིག་གི་བློ་འདི་ག་ལུ་གཏད་ནི་སྨོ་ཟེར། ད་དེ་བཟུམ་སྦེ་ཁྱོད་ང་བཅས་ཆ་ཁྱབ་ཀྱི་ཁོག་པའི་གི་སྙིང་བཟུམ་ཅིག་ཨིན་ཟེར་སླབ་མས། ཁོག་པའི་ནང་གི་དོན་ཧིང་བཟུམ་ཅིག་ཨིན་ཟེར་སླབ་མས། ཏེ་ཁྱོད་དག་པའི་ཞིང་ཁམས་ནང་བྱོན་སོང་པ་ཅིན་ང་བཅས་ཀྱི་ཁོག་པའི་ནང་ལུ་དོན་ཧིང་མེད་དོ་བཟུམ་ཅིག་ཨིན་ཟེར། ད་དེ་འབད་ནི་འདི་གིས་ཁྱོད་ཕོ་བྲང་གསང་སྒྲུབ་སྟག་རྩེ་གི་ནང་ན་ལུ་ཏེ་བྱིན་རླབས་མ་ཡལ་བར་སྦེ་ད་ཨ་ནི་བཟུམ་སྦེ་བཞུགས་དགོ་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཚོགས་ཞིང་བཞེས་ཏེ་གི་སྦེ་བྱིན་གྱིས་བརླབ་དགོ་ཟེར། ད་ནཱ་ལས་མར་དཔེ་ལེ་ཤ་འདུག་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་གླིང་དཀར་སྟོད་ཀྱི་བསྟན་པ་འདི་མ་རྫོགས་ཚུན་ཚོད་ནང་འཁོད་ལུ་དེ་ལས་ཏེ་བཞུགས་དགོ་ཟེར་སླབ་པའི་ལོ་རྒྱུས་ཨིན་པས། གླིང་དཀར་སྟོད་ཀྱི་རྒྱུན་རྒྱལ་བརྒྱུད་དང་འདི་ཚུ་རྒྱུན་མ་ཆད་ཚུན་ཚོད་ཀྱི་ནང་འཁོད་ལུ་ད་ཁྱོད་འདྲེ་དང་བདུད་འདི་བཏུལ་ནི་གི་སྤྲུལ་པའི་དཀྱིལ་འཁོར་ཞལ་ཕྱེ་སྦེ་ད་འདི་ལོག་ཡར་བསྡུ་ནི་གི་ཏེ་དུས་ཚོད་ཁར་ལྷོད་སོངམ་བཟུམ་ཅིག་འབད་བ་ཅིན་ཏེ་བོད་ཁམས་བདེ་བ་ལུ་ག་གིས་བཀོད་ནི་སྨོ་ཟེར། དེ་འབད་ནི་འདི་གིས་ཁྱོད་གླིང་དཀར་སྟོད་ཀྱི་རྒྱན་ཆ་སྦེ་དེ་ལས་ཏེ་བཞུགས་དགོ་ཟེར། ད་ཁྱོད་སངས་རྒྱས་སྟོང་གི་ཐུགས་སྲས་ཨིན་ཟེར་སླབ་མས། ད་སངས་རྒྱས་སྟོང་གི་ཐུགས་སྲས་ཁྱོད་དག་པའི་ཞིང་ཁམས་ནང་ལུ་བྱོན་སོང་པ་ཅིན་ང་བཅས་འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ཀྱི་ལམ་སྟོན་འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ཀྱི་ཏེ་འགྲོ་དོན་ག་གིས་མཛད་ནི་སྨོ་ཟེར། ཁྱོད་གནམ་ས་གཉིས་ཀྱི་ཀ་བ་བཟུམ་ཅིག་ཨིན། ཀ་བ་འདི་ཆག་ཡར་སོང་པ་ཅིན་དེ་ལས་ཏེ་དེ་གི་ཁྱིམ་འདི་ག་གིས་སྟོན་ནི་སྨོ་ཟེར། ད་ཨ་ནི་སྦེ་དོ་རུང་དཔེ་འདི་ཚུ་དེ་ལས་གཞི་བཞག་སྟེ་གི་སྦེ་ཞུཝ་ཨིན་པས་ལགས། ད་མདོར་བསྡུ་བ་ཅིན་ད་ཁྱོད་གླིང་དཀར་སྟོད་ཀྱི་ཏེ་རྒྱན་ཆ་སྦེ་ར་བཞུགས་དགོ་ཟེར་གསོལཝ་བཏབ་ནི་ཨིན་ཟེར། ད་ཨ་ནི་གི་གསོལཝ་བཏབ་པའི་གི་རྟེན་བཟུམ་ཅིག་སྦེ་ད་གསེར་གྱི་དྭངས་རྩེ་10 དེ་ཁར་ལུ་དར་གྱི་རྒྱན་ད་ཨ་ནི་འདི་ཚུ་ཁྱོད་ལུ་ཕུལ་དོ་ཟེར། ད་དེ་ཁྱོད་ལུ་ཞུ་བ་ཕུལ་བའི་གི་རྟེན་བཟུམ་ཅིག་སྦེ་ཨིན། ད་ཨ་ནི་ཁྱོད་ཀྱིས་དེ་ལུ་གཟིགས་ཞིནམ་ལས་ང་བཅས་གླིང་དཀར་སྟོད་ཀྱི་རྒྱན་ཆ་སྦེ་ཏེ་ཨིན་ཅི་མིན་ཅི་ར་བཞུགས་དགོ་ཟེར། ད་དེ་ར་མ་ཚད་ཞུ་བ་ཕུལ་བའི་གི་ཞུ་རྟེན་བཟུམ་ཅིག་སྦེ་ངེ་གི་ཤར་ལུང་རི་དྲུག་ཟེར་ཏེ་ང་རའི་གི་རྫོང་ཁག་ངེ་གི་མངའ་འོག་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་གནམ་ས་གི་བང་མཛོད་ལས་གྲུབ་གྲུབ་བཟུམ་སྦེ་ཡོད། ཨ་ནི་འདི་ཚུ་ག་ར་ཁྱོད་ཀྱི་སྐུ་མདུན་ཕུལ་ཏེ་གི་སྦེ་ཁྱོད་སྐུ་ཚེ་ཞབས་པད་བརྟན། དེ་ལས་སེམས་ཅན་གྱི་དོན་དག་ལུ་བསྟན་པ་གི་དོན་དག་ལུ་བཞུགས་ནི་གི་རྟེན་སྦེ་ཕུལཝ་ཨིན་ཟེར། ད་ཁྱོད་དང་ང་ཟེར་མི་འདི་རྒྱལཔོ་དང་བློན་པོ་གི་བར་ན་ཀོ་ལུ་དམ་ཚིག་བསྲེ་ལྷད་མ་པ་ལས་ར་མེད་པའི་གི་རྒྱལ་བློན་ཨིན་ཟེར། ཨ་ནི་སྦེ་གི་དམ་ཚིག་གི་འབྲེལ་བ་ལས་བརྟེན་ཏེ་གི་སྦེ་ད་རིས་ང་གིས་ཞུ་མི་འདི་ལུ་ཁྱོད་ཀྱིས་ཨིན་ཅི་མིན་ཅི་གསན་དགོ་གསུངམ་མས་ལགས། གླིང་ཆོས་འཕེལ་ནག་པོ་ཟེར་མི་འདི་ལས་འགོ་བཙུགས་མས་པ། གླིང་གི་རྒྱལཔོ་འདི། ཨ་ནི་གི་གདུང་རབས་18་བརྒྱུད་ཡོད་ཟེར་མས་ཁྱོད་ཚུན་ཚོད། ཨ་ནི་ནང་ལུ་གླིང་རྒྱལ་རབས་18་ལུ་ང་འདན་མ་འདན་རབས་18་ཟེར་ཨ་ནི་སྦེ་གླིང་རྒྱལཔོ་རེ་རེ་ལུ་དེ་ལས་ཏེ་འདན་མ་ཟེར་མི་འདི་རེ་དེ་ལས་བློན་པོ་རེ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 ་ཨ་ནི་སྦེ་བསྡུ་སྟེ་གི་སྦེ་18་ཨ་ནི་སྦེ་བྱུང་ཡི་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ད་ཁྱོད་དང་ང་དམ་ཚིག་ལུ་བསྲེ་ལྷད་མེད་པར་དར་དཀརཔོ་ལུ་དྲི་མ་མེད་དོ་བཟུམ་ཅིག་ར་ཨིན་ཟེར། དེ་འབད་ནི་འདི་གིས་ང་བློན་འདན་མ་གི་ཞུ་བ་ལན་གཅིག་ཨིན་ད་རིས་ཟེར། ཨ་ནི་འདི་ལུ་ཁྱོད་རྒྱལཔོ་ཁྱོད་ཀྱིས་མ་གསནམ་བཟུམ་ཅིག་འབད་བ་ཅིན་ད་ང་བཅས་རྒྱལཔོ་དང་བློན་པོ་གི་བར་ན་ཀོ་གི་དམ་ཚིག་གི་འབྲེལ་བ་འདི་ཚུ་ཐ་མ་འོང་སྨ་རེ་ཟེར། ད་ཚེ་གཅིག་ང་གིས་ཁྱོད་ལུ་དམ་ཚིག་བསྲེ་ལྷད་མེད་པར་ངོ་ལྐོག་མེད་པར་སྦེ་ཕྱག་ཞུ་མི་འདི་དོན་དག་མི་འོང་ཟེར། དེ་འབད་ནི་འདི་གིས་ང་གིས་ཞུ་མི་གི་ཞུ་བ་འདི་ད་རིས་རྒྱལཔོ་ཁྱོད་ཀྱི་ཐུགས་ཁ་ལུ་བཞག་གནང་། ཁྱོད་ཀྱི་ཐུགས་ཁར་བསྣམས་ཏེ་གི་སྦེ་ད་ཨ་ནི་སྦེ་ང་བཅས་ཀྱི་དོན་དག་ལུ་བཞུགས་དགོ་ཟེར་ཏེ་ཨ་ནི་སྦེ་བཀའ་བློན་འདན་མ་བྱང་ཁྲ་འདི་གིས་ད་ཨ་ནི་སྦེ་ཞུ་བ་ཕུལཝ་ད་ལུ་ཏེ་རྒྱལཔོ་གེ་སར་འདི་ཚར་གཅིག་ཞལ་འཛུམ་ཅིག་སྟོན་སྦེ་ཚར་གཅིག་ཞལ་གྱིས་ཅིག་ཤོར་སྦེ་འབད་ཞིནམ་ཡ་ཚ་ཞང་འདན་མ་རིན་པོ་ཆེ་ཟེར་འདན་མ་བྱང་ཁྲ་ལུ་ཁོ་གིས་རུང་ནམ་ར་འབད་རུང་གུས་ཞབས་སྦེ་གསུངམ་མས་པ། ཨ་ནི་འབད་ནི་འདི་གིས་ཡ་ཚ་ཞང་འདན་མ་རིན་པོ་ཆེ་ཟེར། ཁྱོད་ཀྱིས་སླབ་མི་གི་གསུང་འདི་བདེན་ར་བདེན་ཟེར། ཁྱོད་ཀྱིས་གསུངས་མི་འདི་བདེན་ར་བདེན་ཟེར། ད་ཨིན་རུང་དུས་ལུ་བབས་པའི་གི་རླུང་ཨིན་ཟེར་མས། ལས་ཀྱི་རླུང་ཨིན་ཟེར། དུས་ཚོད་དུས་ལུ་བབས་པའི་ཟེར་ལོ་རྒྱུས་མས། དུས་ཚོད་དུས་ལུ་བབས་པའི་སྒང་ལས་སངས་རྒྱས་བྱོན་ས་ཅིག་རུང་ར་སེརཝ་བཏབ་སེརཝ་ཐོན་ནི་ལུ་ལཱ་ཁག་ཨིན། ད་དུས་ཚོད་རན་མི་ཨིན་ཟེར། ད་ང་བཅས་ར་གླིང་དཀར་སྟོད་ཀྱི་བསྟན་པ་འདི་གླིང་དཀར་སྟོད་ཀྱི་རྒྱལ་བརྒྱུད་འདི་ཧེ་མ་འགོ་བཙུགས་སྦེ་ད་ཡུན་རིང་སྦེ་མི་སྡོད་ནི་གི་ཏེ་དེ་མེན་ཟེར། རྒྱལ་བརྒྱུད་རྫོགས་མི་རབས་འདི་ཚུ་རྒྱུན་ཆད་ནི་གི་ཏེ་དུས་ཚོད་ཁར་ལྷོདཔ་ཨིན། དེ་འབད་ནི་འདི་གིས་ད་ག་གིས་སེརཝ་བཏབ་ས་ཅིག་རུང་ར་སེརཝ་མི་ཐོན་ཟེར། ད་ཚ་ཞང་འདན་མ་བསམ་གྲུབ་ཁྱོད་ར་འབད་ས་ཅིག་རུང་ར་ཁྱོད་ཀྱིས་ཐུགས་ཕམ་མི་དགོ། སེམས་འཁྲུལ་མི་དགོ་ཟེར། ག་ཅི་ཆུང་ཀུ་ཅིག་མ་མཛད་ཟེར། ང་བཅས་ར་སྐུ་མཆེད་གཉིས་སོང་མས། ང་བཅས་སྤུན་ཆ་གཉིས་འདི་ཚེ་འདི་ལུ་ཡང་དེ་སྦེ་ཨིན། མི་ཚེ་ཕྱི་མ་ཡང་དུས་དང་རྣམ་པ་ཀུན་ཏུ་རྩ་དང་སྤུ་ལས་ར་འབྲལ་བ་མེད་ཟེར། ང་བཅས་གཉིས་ག་ཏེ་སྡོད་རུང་ར་གུ་ཏེ་སྡོད་རུང་ཏེ་དེ་སྦེ་ར་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་དེ་ནང་འཛོམས་མི་འདི་ཚུ་གནམ་མེད་ས་མེད་དོ་རུང་ཧིང་ཁར་ར་སྡུག་བསྔལ་ཕོག་ཅི་ཟེར་མས། ཡ་ད་འདན་མ་བྱང་ཁྲ་བཀའ་བློན་འདན་མ་བྱང་ཁྲ་བློན་ཆེན་འདན་མ་བྱང་ཁྲ་འདི་གིས་ཞུ་བ་ཕུལ་མི་འདི་ལུ་མ་གསནམ་བཟུམ་ཅིག་འབད་བ་ཅིན་ད་གཞན་གྱིས་ཞུ་ས་ཅིག་རུང་ར་རེ་བ་མེད་ཟེར། ད་སེམས་མི་བཏུབ་འོང་ཟེར། ཏེ་འབད་ཞིནམ་ཏེ་དེ་ནང་འཛོམས་མི་ག་ར་གདོང་ཧིང་ཐོན་ད་སོང་སོང་ དོན་ཧིང་ཁ་ལུ་མདའ་ཕོག་བཅུགཔ་བཟུམ་ཨ་ནི་སྦེ་ཨམ་རེ་རེ་ཁྱིམ་རེ་རེ་ཐལ་ཏེ་གི་སྦེ་ག་ར་ཏེ་ཨ་ནི་གི་སྐབས་ལུ་ད་དེ་ལས་དོ་རུང་གླིང་གི་སྲས་ལེ་ཤ་ཡོད་པའི་གི་གྲལ་ཁ་ལས་སྲས་དེ་ལས་ཏེ་རྡོ་རྗེ་དཔའ་བཙན་ཟེར་མི་ཅིག་འདུག་ལགས། དེ་ལས་ལྷ་ལྡན་འོད་དཀར་ཟེར་མི་ཅིག་འདུག། ཟླ་བ་རྒྱལ་མཚན་ཟེར་མི་ཅིག་འདུག། ཨ་ནི་ཁོང་གསུམ་གྱིས་དེ་ལས་ཏེ་ཡར་ལོང་སྦེ་འབད་ཞིནམ་ཁོང་གསུམ་གྱིས་དེ་ལས་ཏེ་མགྲིན་གཅིག་གི་ཐོག་ལུ་སྦེ་ཞུ་རྟེན་ཚེ་ལས་འདས་པ་ཅིག་ཏེ་སྐུ་མདུན་ལུ་ཕུལ་སྦེ་འབད་ཞིནམ་ཏེ་ཁོང་ཆ་ཁྱབ་ཀྱིས་ཏེ་གླིང་གེ་སར་རྒྱལཔོ་འདི་ཡུན་རིངམོ་སྦེ་བཞུགས་དགོ་པའི་གི་ཞུ་བ་ཕུལ་བའི་གི་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས་ད་རེས།